ཅད་ཀྱི། ངོ་བོ་རྡོ་རྗེ་འཆང་། ཏཱ་ལའི་བཞིན་གཙང་ཕྱོགས་ཡུལ་ལ་འགྲོ། བ་ལའི་བཞིན་ཡུལ་དུ་འགྲོ་བ་ལ། ཕ་བླ་མ་རྗེ་ཡི་བཀའ་དྲིན་གྱིས། གཙང་སིལ་མ་ལ་ཡི་ལ་རྩེ་ན། ལགས་སོ། སྐུ་གཟུགས་བཟང་པོ་ལགས། ད་ད་རེས་ཏེ་ང་བཅས་ར་མི་ཤི་སྐབས་ཀྱི་ཏེ་དམ་པའི་ཆོས་དང་འབྲེལ་བྱ་སྒོ་གི་ལམ་ལུགས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཟེར། ད་འདི་ཚུ་ནཱ་ལས་མར་རིམ་པ་བཞིན་དུ་ཞུ་ནི་གི་ཏེ་སྐབས་ཨིན་ཟེར་ཞུ་ནི་ཨིན་ལགས། ད་ཁ་ཙ་ཁ་ཉིནམ་གི་འཕྲོ་མཐུད་ལགས། ད་ང་བཅས་ར་ཕུངམ་ཏེ་དུར་ཁྲོད་ཁར་བསྐྱལ། དེ་ལས་མེ་བྱ་འདི་ཚུ་འབད། ད་ཨ་ནི་ཚུ་ག་ར་འབད་ཚར་བའི་ཤུལ་མ་ལུ་ཏེ་དོ་རུང་དུར་ཁྲོད་ཁ་ལུ་མཇུག་མཇུག་ར་དེ་ལས་ཐལཝ་འདི་ཚུ་ག་ར་ཕྱགས་བཏང་། ད་ཨ་ནི་འབད་ཚར་བའི་ཤུལ་མ་ལུ་ང་བཅས་རྩིས་ནང་ལས་ཐོན་དོ་བཟུམ་སྦེ་ཏེ་རྩིས་གཞུང་འདི་ཚུ་ནང་ལས་ཐོན་ནི་ཡོད་དོ་བཟུམ་སྦེ་ར་ཏེ་དུར་ཁ་མནན་ཟེར། ད་ཨ་ནི་གི་ལམ་ལུགས་ཅིག་ཡོད་ལགས། ཨ་ནི་དུར་ཁ་འདི་ཏེ་དུར་ཁ་ལྕགས་ཏེ་ཡར་ལས་སེམས་ཅན་གྱི་གཟུགས་བརྙན་གང་རུང་ཅིག་གི་ཏེ་རྩིས་ནང་ལས་ཐོན་འོང་ལགས། དེ་ལས་མར་མཇུག་ལུ་དེ་ལས་དུར་ཁ་མནན་ནི་འདི་དེ་ལས་སེམས་ཅན་གྱི་གཟུགས་བརྙན་གང་རུང་ཅིག་བཟོ་ཞིནམ་ལས་རྩིས་ནང་ལས་ཐོན་དོ་བཟུམ་གྱི་ད་ཨ་ནི་སེམས་ཅན་ག་འབད་རུང་ཅིག་གི་གཟུགས་བརྙན་ཅིག་ཡང་ཕྱེ་གི་ཡང་ལྟོ་གི་སྦེ་བཟོ་ཞིནམ་ལས་ཏེ་ཨ་ནི་བསྐྱལ། དེ་ལས་འདི་ཁ་ལུ་གཙང་ཅིག་བཅད་བཀལ་སྦེ་ཏེ་དུར་ཁ་འདི་མར་མནན་བཞག་དགོ་ཟེར་ཞུ་ནི་ཨིན་ལགས། ད་དེ་ལས་དེ་ཚེ་ཏེ་ཚར་གཅིག་ཞུ་ཡི་ལགས། ཏེ་ད་རེས་ཚར་གཅིག་ཞུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཕུངམ་འདི་སྤྱིར་བཏང་གི་ཏེ་མི་གི་ཕུངམ་འདི་རོ་འདི་ཏེ་ཡོངས་སུ་རྫོགསཔ་སྦེ་ར་ཏེ་མེ་བཏང་དགོ། ད་ཨིན་རུང་ད་རུ་ཏོ་ཆུང་ཀུ་ཅིག་འཐུ་བཞག་ཞིནམ་ལས་ད་ཨ་ནི་འདི་ང་བཅས་ར་ཏེ་གཤིན་པོ་འདི་གི་ཏེ་སྡིག་པ་ལས་ཀྱི་སྡིག་པ་ལྷག་མ་འདི་ཚུ་སྦྱང་ནི་གི་དོན་དག་ལུ་ཏེ་བླ་མ་རྟོགས་ལྡན་ཏེ་སྒོམ་ཆེན་ཨ་ནེམ་མཁན་པོ་བླམ་ག་ཅི་ཨིན་ཟེར་ཅི་རུང་ར་ཉམས་མྱོང་ཡོད་མི་འདི་ཚུ་གི་སྐུ་མདུན་བསྐྱལ་ཏེ་གི་སྦེ་ཏེ་རུ་ཤན་བཏང་ནི་ཟེར་ཅིག་ཕུལ་དགོ་ལགས། ཏེ་ཨ་ནི་འདི་ཏེ་ང་བཅས་ར་སྦྱིན་བདག་ཚུ་གིས་ཏེ་མ་ཤེས་རུང་བླམ་ཆོསཔ་འདི་ཚུ་ལུ་ཞུ། ཏེ་བླམ་ཆོསཔ་འདི་ཚུ་གིས་སྦེ་དགོངས་འགྲེལ་འཐབ་ཞིནམ་ལས་ཏེ་བླམ་ཆོསཔ་ག་དང་ག་གི་སྐུ་མདུན་ལུ་བསྐྱལ་དགོཔ་ཨིན་ན་ཏེ་འདི་ཚུ་གིས་ཤེས་ལགས། ད་ཨ་ནི་འབདཝ་ད་ལུ་ཏེ་རུ་ཤན་བཏང་ནི་གི་དོན་དག་ལུ་ཏེ་ཕུངམ་འགུམ་མི་མི་འདི་གིས་ཏེ་རུ་ཏོ་ཆུང་ཀུ་ཅིག་འཐུ། དེ་ལས་ཏེ་ཨོམ་གྱི་ཆུ་བཤལ་སྦེ་དེ་ལས་ཏེ་དར་ནག་སྤུར་སྦེ་དེ་ལས་ཨ་ནི་བགོ་བཤའ་རྐྱབ་སྟེ་གི་སྦེ་བསྐྱལ་དགོ་ཟེར་ཞུ་ནི། ཏེ་ཨ་ནི་གི་ཏེ་རུ་ཤན་འདི་དེ་ལས་བཏང་ཚར་བའི་གི་དེ་ལས་ཤུལ་མ་ཏེ་ཨ་ནི་རུ་ཏོ་འདི་ཕྱིར་བསྒྲལ་ཞིནམ་ལས་དེ་ལས་ཚ་ཚ་བཏབ་དགོ་ལགས། དེ་ལས་དེ་བཟུམ་སྦེ་ཏེ་རུ་ཏོ་ཆུང་ཀུ་ཅིག་ང་བཅས་ཀྱིས་བྱང་ཧོམ་ད་ཡང་ད་ཨ་ནི་ནང་ལུ་བརྟེན་སྦེ་ཏེ་བཙུགས་པའི་གི་སྲོལ་ཅིག་འདུག་ལགས། རྣམ་ཤེས་ཁུག་ས་གི་བརྟེན་སྦེ། ད་ག་དེ་སྦེ་ཟེར་ཅི་རུང་ར་ད་ཨ་ནི་གི་རུ་ཏོ་འདི་ཏེ་རུ་ཤན་བཏང་ཚརཝ་ད་ལུ་ཡར་ལས་མར་ཏེ་བླམ་འདི་གིས་མར་གནང་བཏང་འོང་ལགས། ཡང་ཅིན་བླམ་འདི་ཁོ་ར་གིས་སྦེ་ར་བསྒྲལ་ཏེ་གི་སྦེ་དེ་ལས་ཚ་ཚ་བཏབ་སྟེ་གི་སྦེ་ཏེ་ཕྱེ་གི་སྦེ་ཚ་ཚ་བཏབ་སྦེ་དེ་ལས་ཆུ་ནང་བཤལ་འོང་ལགས། ཏེ་ད་ཨ་ནི་གི་སྐབས་ལུ་ཚ་ཚ་འདི་ཏེ་ང་བཅས་ར་རོགས་སྤྱིར་བཏང་གི་བླམ་སྦོམ་དེ་ལས་སྐྱེས་བུ་དམ་པ་འདི་ཚུ་བཟུམ་ཅིག་འབད་བ་ཅིན་ཏེ་ཚ་ཚ་འདི་ཚུ་བཏབ་སྦེ་དེ་ལས་ཏེ་འདི་ཚུ་མཆོད་རྟེན་གྱི་ནང་བཟུམ་སྦེ་བཙུགས་སྦེ་ཏེ་མི་ག་ར་གིས་ཏེ་དེ་ལུ་དད་པ་བསྐྱེད། དེ་ལས་ཕྱག་འཚལ། ཏེ་གསོལཝ་བཏབ་ས་གི་རྟེན་སྦེ་ཏེ་ཨ་ནི་སྦེ་བཞགཔ་ཨིན་ལགས། ཏེ་ང་བཅས་ར་མི་ཕལ་པ་བཟུམ་ཅིག་འབད་བ་ཅིན་ཨ་ནི་མི་ཕལ་པ་གི་རུ་ཏོ་གིས་བཏབ་མི་གི་ཚ་ཚ་འདི་ཏེ་མཆོད་རྟེན་གྱི་ནང་ན་བཙུགས་ནི་མི་འོང་ཟེར་ཞུ་ནི། དེ་ལས་འདི་ར་མ་ཚད་རོགས་ཀྱིས་ཕྱག་འཚལ་ས་གི་རྟེན་ཨ་ནི་ཚུ་ནང་ལུ་རྩ་ལས་བསྐྱལ་ནི་མི་འོང་ལགས། ག་ཅི་སྦེ་ཟེར་བ་ཅིན་ཏེ་མཆོད་རྟེན་གྱི་ནང་ན་བཙུགས་བཞག་པ་ཅིན་ཏེ་རོགས་དེ་ནང་ལུ་རང་གི་རང་ལས་དེ་ལས་བསོད་ནམས་ཡོད་མི་ཏེ་རང་ལས་ཁྱད་དུ་འཕགས་མི་འདི་ཚུ་གིས་དེ་ལུ་ཕྱག་འཚལ་སྦེ་ཕྱག་འཚལ་སྒང་ལས་ཏེ་རང་གཤིན་པོ་འདི་ཏེ་བསོད་ནམས་མར་དམན་ནི་གི་ཉེན་ཁ་ཡོད། ད་ཨ་ནི་འབད་ནི་འདི་གིས་ཚ་ཚ་འདི་ནམ་ར་འབད་ས་ཅི་རུང་བཏབ་ཚརཝ་ད་ལུ་དེ་ལས་ཏེ་ཆུ་ནང་ལུ་བཤལ་དགོཔ་ཨིན་ལགས། ད་ཨ་ནི་ཆུ་ནང་བཤལ་བའི་གི་སྐབས་སུ་ལས་ཏེ་ང་བཅས་ར་མི་དགོཔ་བཟུམ་སྦེ་རྡོ་བཀོ་སྟེ་བཀོ་ཡང་ཟམ་པའི་གུ་ལས་མར་གཡུག་བཀོ་བྱག་གི་གུ་ལས་མར་གཡུག་བཀོ་ནི་མི་འོང་ལགས། ཏེ་ཚ་ཚ་ཟེར་མི་འདི་སངས་རྒྱས་ཀྱི་ཐུགས་རྟེན་འབད་ནི་འདི་གིས་ཏེ་གུས་ཞབས་ཀྱི་ཐོག་ལས་སྦེ་ཏེ་ཆུ་ནང་འཛུལ་ཞིནམ་ལས་ཆུ་ཡི་སྦུག་གི་རྡོ་ཡོད་ལགས། ད་ཨ་ནི་ཁར་བཀལ་བཞག་སྦེ་ཏེ་ཆུ་གིས་སླབ་གི་སྦེ་དེ་ལས་ཚ་ཚ་འདི་ཆུ་བཤལ་འགྱོ་བཅུག་དགོ་ལགས། ཏེ་ཡང་ཅིན་ཏེ་ནམ་མཁའ་ལས་མར་ཆརཔ་འདི་ཚུ་གིས་སྦེ་ཁོ་ར་རང་བཞིན་གྱིས་སྦེ་ཞུ་འགྱོ་ཅི་མ་གཏོགས་ཅིག་ལུ་ཏེ་ཡར་ཟམ་གྱི་གུ་ལས་མར་ཏེ་ག་ཐོབ་སྦེ་ཨ་ནི་བཟུམ་སྦེ་བཀོ་ནི་འདི་མི་བཏུབ་ཟེར་ཞུ་ནི་ཨིན་ལགས། ད་ཨ་ནི་གིས་ཏེ་ཤི་ཚརཝ་ད་ལུ་ཏེ་ག་ཅི་འབད་དགོཔ་སྨོ་ཟེར་མི་གི་ཏེ་ལོ་རྒྱུས་ད་མདོར་བསྡུས་ཅིག་ཞུ་ཚར་ཡི་ལགས། ད་ད་རིས་ཅིག་ང་བཅས་ར་མི་ཤིཝ་ད་ལུ་མི་འདི་སྐྱེ་ས་གི་ཕུངམ་འདི་གི་མིང་འདི་དུར་ཁྲོད་ཟེར་སླབ་ཨིན་ལགས། ད་ཨ་ནི་གི་སྐོར་ལས་ཞུ་ནི། ཨ་ནི་གནམ་མེད་ས་མེད་ཁག་ཆེ་དྲགས་ཡོད་ཟེར་ཞུ་ནི། ང་བཅས་ཀྱི་ཆོས་དང་མཐུན་ས་ཅིག་རུང་ར་དུར་ཁྲོད་ཟེར་མི་འདི་ང་བཅས་ར་གི་གསང་སྔགས་ཀྱི་ཆོས་ཀྱི་ནང་ལས་ཡུལ་24་དུར་ཁྲོད་ཆེན་པོ་བརྒྱད་ལོ། དེ་ལས་ཡུལ་34ལོ་ཟེར་མི་གི་རྣམ་གཞག་འདི་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཁག་ཆེ་ཏོག་ཏོ་སྦེ་ཐོན་ནི་ཡོད་ལགས། ཏེ་ད་ལྟོ་ནཱ་ལུ་མི་ཞུ། ཏེ་ད་ལྟོ་ནཱ་ལུ་ཏེ་རེ་རེ་བཞིན་དུ་ཞུ་སྡོད་རུང་ཏེ་མང་ཤོས་ཀྱིས་ར་དེ་གི་སྐོར་ལས་ཧ་མི་གོ་ལགས། དེ་ལས་མགུ་འཁྲུགས་ཏེ་གི་སྦེ་དེ་ལས་ཕན་ཐོགས་ག་ནི་མེདཔ་སྦེ་ཡང་འོང་། ད་ཨ་ནི་ང་བཅས་ར་ཡུལ་24་ཡུལ་34་དུར་ཁྲོད་ཆེན་པོ་བརྒྱད་ཟེར་མི་གི་ལོ་རྒྱུས་བཤད་པའི་སྐབས་སུ་ལུ་ཏེ་དུར་ཁྲོད་ཟེར་མི་གི་འདི་གནམ་མེད་ས་མེད་ཁྱད་དུ་འཕགས་ཤོས་ཅིག། དུར་ཁྲོད་ཟེར་མི་འདི་ང་བཅས་ཀྱིས་ས་གོ་ཇོ་རུ་སི་སི་ཅིག་དང་ཁམས་ལོག་སི་སི་ཅིག་འབྲོག་སི་སི་ཅིག་སྦེ་བརྩི་ནི་མི་འོང་ཟེར་ཞུ་ནི། གསང་སྔགས་ཀྱི་ཆོས་ཀྱི་ནང་ན་ལས་དུར་ཁྲོད་ཟེར་མི་འདི་གནམ་མེད་ས་མེད་གནས་ཁྱད་དུ་འཕགས་ཤོས་ཅིག་སྦེ་དུར་ཁྲོད་རི་ཁྲོད་གངས་ཁྲོད་སོགས་ཕུན་སུམ་ཚོགས་པའི་གནས་ཉིད་དུ་ཟེར་ཨ་ནི་སྦེ་གསུངས་ནི་ཡོད་ལགས། དུར་ཁྲོད་རི་ཁྲོད་གངས་ཁྲོད་ཟེར་མི་འདི་ཚུ་ང་བཅས་ར་གསང་སྔགས་ཀྱི་ཆོས་ནང་ལས་འབད་བ་ཅིན་ཕུན་སུམ་ཚོགས་པའི་གི་གནས། སྒྲུབ་པ་པོ་འདི་ཚུ་ལུ་རྒྱུད་ལུ་ཉམས་རྟོགས་འདི་ཚུ་དེ་ལས་ངམ་ངམ་ཤུགས་ཀྱིས་སྦེ་འཁྲུངས་ཚུགས་མི། བྱིན་རླབས་དུར་ཁྲོད་འདི་ཚུ་ནང་ལུ་དེ་ལས་རང་གིས་སྒྲུབ་པ་འབད་བ་ཅིན་དེ་ལས་རང་གི་རྒྱུད་ལུ་བྱིན་རླབས་འདི་ཚུ་ཡང་ཚང་ངེ་སྟེ་ཞུགས་ནི། ཨ་ནི་བཟུམ་གྱི་ཏེ་ཁྱད་དུ་འཕགས་པ་ཏེ་དགོས་པ་ཁྱད་པར་ཅན་ལེ་ཤ་འདུག་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་མི་འདི་ཚུ་ཤི་བའི་སྐབས་ལུ་མི་གི་ཕུངམ་འདི་ག་ཏེ་གུ་ཏེ་ལས་ཕར་ག་ཐོབ་ས་ལས་ཕར་སྦེ་རང་གི་ཚོས་གཞི་ནང་སྦེ་བསྐྱལ། དེ་ལས་ས་ག་ཡོད་ས་ལས་ཕར་ལུ་མེ་བཏང་མ་བཏུབ་པར་ཨིན་ཅི་མིན་ཅི་ར་མི་འདི་ཤིཝ་ད་ལུ་མི་འདི་གི་ཕུངམ་འདི་དུར་ཁྲོད་ཁར་བསྐྱལ་དགོ་ཟེར་མི་འདི་ཕར་གསང་སྔགས་ཀྱི་ཆོས་ནང་ལས་དེ་ལུ་གནམ་མེད་ས་མེད་དུར་ཁྲོད་ཟེར་མི་འདི་ཁྱད་དུ་འཕགས་པ་སྦེ་ཅིག་བརྩི་ཡི་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་པས། ད་ཨ་ནི་འདི་ལུ་ད་རིས་ང་གིས་རྒྱུ་མཚན་རྣམ་པ་གཉིས་ཀྱི་ཐོག་ལས་སྦེ་ཞུ་ནི་ཨིན་ལགས། ད་ཨ་ནི་ང་བཅས་ར་གི་ཕུངམ་འདི་དུར་ཁྲོད་ཁ་ལུ་བསྐྱལ་མེ་མ་བཏང་པ་ཅིན་ང་བཅས་ར་གི་ཆོས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་དོན་ཚན་གཉིས་དང་རྒྱབ་འགལ་འགྱོཝ་ཨིན་པས་ལགས། ད་གཅིག་འདི་ང་བཅས་ར་གི་གསང་སྔགས་ཀྱི་ཆོས་ཀྱི་ནང་ན་ལས་ནམ་ར་འབད་ས་ཅི་རུང་ར་དབང་འདི་བསྐུར་བའི་སྐབས་སུ་ལུ་དབང་བསྐུར་བའི་སྐབས་སུ་ལུ་དཀྱིལ་འཁོར་གྱི་ནང་ན་ལས་སྦེ་དབང་བསྐུར་དགོ་པས་ལགས། ད་ཨ་ནི་དཀྱིལ་འཁོར་འདི་ཏེ་རྡུལ་ཚོན་གྱི་དཀྱིལ་འཁོར་དང་དེ་ལས་ང་བཅས་ར་རས་བྲིས་ཀྱི་དཀྱིལ་འཁོར་ལོ་ཟེར་ཏེ་དཀྱིལ་འཁོར་གྱི་རྣམ་གཞག་ལེ་ཤ་ཐོན་ནི་ཡོད་ལགས། ད་ག་དེ་སྦེ་ཨིན་ས་ཅི་རུང་ར་ང་བཅས་ར་གི་གསང་སྔགས་ཀྱི་ཆོས་ཀྱི་ནང་ན་ལས་དབང་བསྐུར་འདི་ཨིན་ཅི་མིན་ཅི་དཀྱིལ་འཁོར་གྱི་ནང་ན་ལས་བསྐུར་དགོ་ཟེར་ཞུ་ནི་ཨིན་ལགས། ད་ག་དེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་མི་འདི་ཤི་ཞིནམ་ལས་དབང་བསྐུར་གནང་ནི་ཡོད་ལགས། ད་ཨ་ནི་དབང་བསྐུར་གནང་མི་ག་ལས་དཀྱིལ་འཁོར་གྱི་ནང་ན་སྦེ་དབང་མ་བསྐུར་བར་སྦེ་ག་ཐོབ་ས་ལས་ཕར་བཟུམ་ཅིག་འབད་བ་ཅིན་ད་ཨ་ནི་དང་པ་ར་གསང་སྔགས་ཀྱི་སྐབས་ཀྱི་དབང་གི་དམ་ཚིག་དང་འགལ་ཏེ་གི་སྦེ་ང་བཅས་ར་ཡར་ལས་མར་དབང་བསྐུར་གནང་མི་འདི་ལུ་ཉེས་པ་འཁྲི། དེ་ལས་མར་ལས་ཀྱི་དེ་ནང་གཏོགས་མི་གི་སྦྱིན་བདག་ཆོ་གཔ་བཅས་ཤི་མི་ག་ར་ལས་ཧེང་སྐལ་ར་ཉེས་པ་འཁྲི་སྦེ་དེ་ལས་ང་བཅས་ར་གི་ཆོས་དང་འབྲེལ་བའི་གི་བྱ་བའི་ལམ་ལུ་མི་ལུ་ཕན་ཐོགས་ནི་ཨིན་ཟེར་སླབ་སོང་པ་གིས་ཏེ་དེ་གིས་ཕན་མ་ཐོགས་པར་ཏེ་ག་ར་ལུ་ཡང་ཏེ་རྡོ་རྗེ་སློབ་དཔོན་ལས་འགོ་བཙུགས་ཏེ་གི་སྦེ་ཏེ་མར་ང་བཅས་ར་གི་དེ་ནང་འབྲེལ་གཏོགས་འབད་མི་ག་ར་ལུ་གནོད་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འབད་ནི་འདི་གིས་ག་ཐོབ་སྦེ་ས་གོ་ག་ཐོབ་ས་ལས་སྦེ་མ་འབད་བར་ཨིན་ཅི་མིན་ཅི་ར་དུར་ཁྲོད་ཁ་ར་བསྐྱལ་ཞིནམ་ལས་སྦེ་ར་ཏེ་འབད་གནང་ཟེར། ཏེ་དེ་མེན་པ་ཅིན་ཉེས་པ་ཅིག་ཨ་ནི་དང་འཁྲི་ནི་ཉེན་ཁ་འདུག་ལགས། ད་ཨ་ནི་འདི་ང་བཅས་ར་ད་རེས་ནངས་པ་མི་ཕལ་པ་མི་ཉམ་ཆུང་འདི་ཚུ་གིས་དེ་གི་ལམ་ལུགས་འདི་བསྒྱུར་བཅོས་བཏང་མི་ཚུགས། དེ་གི་ལམ་ལུགས་འདི་ལུ་རྒྱབ་འགལ་འབད་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་མི་ཉམ་ཆུང་ཚུ་གིས་ཨིན་ཅི་མིན་ཅི་ར་ང་བཅས་ར་གི་ཏེ་མི་གི་ཕུངམ་འདི་སྐྱེལ་སའི་ས་གོ་ག་ཏེ་མེད་པར་ཏེ་ག་རུ་ཅོ་རུང་ར་དུར་ཁྲོད་ཁར་བསྐྱལ་དགོ་བཟུམ་ཅིག་སྦེ་ཏེ་དུར་ཁྲོད་ཁར་བསྐྱལཝ་མས། ཏེ་ང་བཅས་ར་གི་མི་འབྱོར་ལྡན་ཏེ་དབང་ཚད་ཡོད་མི་འདི་ཚུ་གིས་ཏེ་དུར་ཁྲོད་ཁར་མི་བསྐྱལ་བར་ཏེ་གཞན་ཁ་ལས་ཕར་ལུ་བསྐྱལ་བའི་སྲོལ་ཡང་ནི་གནམ་མེད་ས་མེད་འདུག། ད་ཨ་ནི་འདི་ང་བཅས་ར་ཏེ་ཆོས་ཀྱི་ཁ་ཐུག་ལས་ཏེ་རྒྱབ་འགལ་ཨིན་པས། ཏེ་དེ་འབདཝ་ད་ལུ་ཨིན་ཅི་མིན་ཅི་དེ་ལས་ཏེ་དུར་ཁྲོད་ཁར་བསྐྱལ་དགོ་ཟེར་མི་གི་ཏེ་དབང་ཚད་ང་བཅས་ལུ་ཡང་མིན་ནུག། ཞུ་ནི་གི་འོས་འབབ་ཡང་མིན་འདུག། དེ་འབདཝ་ད་ལུ་ད་ང་བཅས་ཆོས་པ་ཅིག་འབད་ནི་འདི་གིས་ཆོས་ནང་ལས་ཐོན་མི་འདི་ཏེ་ང་བཅས་ཀྱིས་མི་མང་ལུ་གོ་བརྡ་ཕུལ་དགོ་པས། གོ་བརྡ་སྤྲོད་དགོ་པས་ལགས། ད་ཨ་ནི་འབདཝ་ད་ལུ་མི་གི་ཕུངམ་འདི་ཏེ་དུར་ཁྲོད་ཁར་བསྐྱལ་དགོ་ཟེར་ཏེ་ཞུ་ནི་ཨིན་ལགས། གཅིག་ཨ་ནི། ཏེ་གཅིག་གི་ཁ་ཐུག་ལས་ཕུངམ་འདི་དུར་ཁྲོད་ཁར་མ་བསྐྱལ་བར་ས་གོ་ག་ཏེ་གུ་ཏེ་ལས་ཕར་ལུ་ཏེ་ག་ཐོབ་ས་ཚུ་ཅིག་སྦེ་བསྐྱལཝ་བཟུམ་ཅིག་འབད་བ་ཅིན་ད་ཨ་ནི་ནང་གི་ས་གི་བདག་པོ་ཡོད་ལགས། ང་བཅས་ར་འབད་ཚེ་མིག་གིས་མ་མཐོང་མི་དེ་ལས་ས་གི་བདག་པོ་ཀླུ་གཉན་ས་བདག་ལེ་ཤ་ཡོད་ལགས། ཏེ་ང་བཅས་ར་ཁྱིམ་ཅིག་རྐྱབ་རུང་ས་ལྷངམ་ཟེར་འབད་དགོ་མི་འདི་ཨ་ནི་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཁྱིམ་ཅིག་རྐྱབ་རུང་ས་ལྷང་། ཏེ་རོ་ཅིག་བསྐྱལ་རུང་དེ་གི་ས་འདི་ས་གོ་འདི་ནང་གི་ས་གི་བདག་པོ་ཡོད། དེ་ལས་དེ་ནང་ལུ་རོ་ས་བདག་འཛིན་འབད་མི་གི་ཀླུ་གཉན་ས་བདག་འདུག། ཏེ་ཨ་ནི་འདི་ཚུ་ལས་ས་མ་ལྷང་བཞིན་དུ་ར་ཏེ་ཨ་ནི་ས་གོ་ག་ནོ་ས་ལས་ཕར་མི་གི་ཕུངམ་འདི་བསྐྱལ་མེ་བཏང་། ཏེ་ཨ་ནི་སྦེ་འབད་བ་ཅིན་དེ་ནང་ཡོད་མི་གི་ས་བདག་འདི་ཚུ་འཁྲུགས། དེ་ལས་ཏེ་གནས་བདག་གཞི་བདག་འདི་ཚུ་འཁྲུགས་ཏེ་གི་སྦེ་འབད་ཡི་ང་ལས་ཏེ་དེ་གི་བྱེམ་འདི་ཏེ་ང་བཅས་ར་ལུ་ཕོགཔ་ཨིན་ལགས། ག་ལུ་ཡང་མི་ཕོག་ལགས། ཏེ་འཛམ་བུ་གླིང་གི་སེམས་ཅན་ལུ་ཕོག། དེ་ལས་ལྷག་པར་དུ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་དེ་གི་ནང་དོན་ཉིད་ནས་གཡུས་སྒོ་འདི་ནང་ལུ་ཏེ་ཨ་ནི་ས་གི་ས་བདག་ཀླུ་གཉན་འདི་ཚུ་འཁྲུགས་པའི་ངང་ལས་ཏེ་གཡུས་འདི་ནང་ལུ་ནད་ཡམས་མུ་གེ་འདི་ཚུ་ཐོན་ནི་ཉེན་ཁ་ཡོད། ད་ཨ་ནི་འབད་ནི་འདི་གིས་དང་ཕུ་རོགས་ཕམ་རྒས་ཤོས་འདི་ཚུ་གིས་ ཕུངམ་འདི་ག་མནོ་ས་རྩ་དང་པོ་ལས་ར་བཀལ་མི་སྟེར་ལགས། ཕུངམ་འདི་ཡར་འཐུ་འབག་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ག་ཐོབ་ས་ལུ་ས་གོ་ནང་འབད་ཟེར་ཅི་རུང་ཕོ་རྒས་འདི་ཚུ་གིས་བཀོ་བཞག་བཀོ་བཞག་སྦེ་འབག་ནི་མ་གཏོགས་ཅིག་ལུ་དུར་ཁྲོད་ཁར་མ་ལྷོད་ཚུན་ཚོད་ནང་འཁོད་ལུ་ཕུངམ་ག་མནོ་ས་རྩ་དང་པོ་ལས་མི་བཀལ། ད་ཨ་ནི་འདི་ཚུ་ཆོས་དང་མཐུན་པའི་གི་ལམ་ལུགས་སྲོལ་ཨིན། ཧེ་མ་ཡང་དེ་སྦེ་ར་ཏེ་ལག་ལེན་འཐབ་གནང་དོ། ཏེ་ནཱ་ལས་ཕར་ཡང་དེ་སྦེ་ར་ལག་ལེན་འཐབ་གནང་དགོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ད་དེ་མ་ཡིན་པར་ང་བཅས་ར་གི་གཉེན་དང་པོ་ལས་ཏེ་ཕམ་རྒན་ཤོས་ཚུ་གིས་བརྩམས་བཞག་མི་ལམ་ལུགས་འདི་ཏེ་གསང་སྔགས་ཀྱི་ཆོས་དང་མཐུན་ཏོག་ཏོ་ཡོད་དོ་བཟུམ་སྦེ་ཏེ་དུར་ཁྲོད་འདི་ཁར་བསྐྱལ་ད་པ་ཅིན་ད་ཨ་ནི་དུར་ཁྲོད་འདི་ལུ་ང་བཅས་ར་ཧམ་པ་གཉིས་ཨིན་ལགས། ད་ང་བཅས་ར་རང་བཞིན་གྱི་དུར་ཁྲོད་དུར་ཁྲོད་ཆེན་པོ་བརྒྱད་ལ་སོགས་པ་འདི་ཚུ་བཟུམ་ཅིག་འབད་བ་ཅིན་རང་བཞིན་གྱི་དུར་ཁྲོད་ཨིན། དེ་ལས་འདི་མ་ཡིན་པའི་གི་རང་བཞིན་གྱི་དུར་ཁྲོད་མེན་ཟེར་ཅི་རུང་ར་ང་བཅས་ར་གི་ཐིམ་ཕུག་གི་དུར་ཁྲོད་བཟུམ་སྤུ་ན་ཁ་གི་དུར་ཁྲོད་བཟུམ་རྫོང་ཁག་ཁལ་གཅིག་རང་རང་སོ་སོ་གི་དུར་ཁྲོད་ཡོད་ལགས། ཏེ་ཨ་ནི་འདི་ཚུ་གི་དུར་ཁྲོད་འདི་རང་བཞིན་གྱི་དུར་ཁྲོད་མེན་ཟེར་ཅི་རུང་ར་བླ་མ་དང་གྲུབ་ཐོབ་དགེ་བའི་བཤེས་གཉེན་འདི་ཚུ་གིས་སངས་རྒྱས་ཀྱི་དུར་ཁྲོད་འདི་ག་དེ་སྦེ་བཅག་དགོཔ་སྨོ་ཟེར་གསུངས་ཡོད་ལགས། རང་བཞིན་གྱི་དུར་ཁྲོད་འབད་བ་ཅིན་བཅག་མི་དགོ། རང་བཞིན་གྱི་དུར་ཁྲོད་མེན་ཟེར་ཅི་རུང་ར་དུར་ཁྲོད་འདི་བཅག་ཐངས་འདི་ག་དེ་སྦེ་བཅག་ནི་སྨོ་ཟེར་སངས་རྒྱས་བཅོམ་ལྡན་འདས་ཀྱིས་དང་པ་ར་ས་བརྟག་དཔྱད་འབད་དགོ་ཟེར་དུར་ཁྲོད་འདི་བཅག་ས་གི། གཉིས་པ་ཟེརཝ་ད་ལུ་ས་འདི་བླང་དགོ་ཟེར། གསུམ་པ་ཟེརཝ་ད་ལུ་དེ་ལས་ས་བྱིན་གྱིས་བརླབ་དགོ་ཟེར། ཨ་ནི་གསུམ་གྱི་ཐོག་ལས་སྦེ་དང་པ་ར་ས་བརྟག། དེ་ལས་གཉིས་པ་ཟེརཝ་ད་ལུ་ས་བླང་། ཏེ་གསུམ་པ་ས་བྱིན་གྱིས་བརླབས་ཏེ་གི་སྦེ་དུར་ཁྲོད་འདི་བཅག་དགོ་ཟེར་ཞུ་ནི། ཨ་ནི་གསུམ་གྱི་ཐོག་ལས་སྦེ་དུར་ཁྲོད་འདི་བཅག་ད་པ་ཅིན་རང་བཞིན་གྱི་དུར་ཁྲོད་བསིལ་བ་ཚལ་དང་འཇིགས་སུ་རུང་བའི་དུར་ཁྲོད་བཟུམ་གྱི་བྱིན་རླབས་འདི་ད་ཨ་ནི་དུར་ཁྲོད་འདི་ལུ་ཞུགས་པའི་ཤུལ་དེ་ལས་ང་བཅས་ར་ལུ་གཡུས་འདི་ནང་ལུ་ཕུངམ་མེ་བཏང་རེ་ག་དེམ་ཅིག་བརྒྱ་དང་སྟོང་སྦེ་བཏང་ཟེར་ཅི་རུང་ར་རྒྱལ་ཁབ་ལུ་གནོད་པ་མེད་པའི་ཁར་ལུ་དེ་ལས་རྒྱལ་ཁབ་ལུ་ཕན་པ་ཡོད་ལགས། ཨ་ནི་དུར་ཁྲོད་ཁ་འདི་ལུ་ཕུངམ་མེ་ག་དེམ་ཅིག་བཏང་ཚུགས་པ་ཅིན་དུར་ཁྲོད་འདི་ཁ་ལུ་ཕུངམ་ག་དེམ་ཅིག་བསྐྱལ་ཚུགས་པ་ཅིན་ཨ་ནི་རྒྱལ་ཁབ་ལུ་ཕན་པ་ཡོད། དུར་ཁྲོད་འདི་ཁ་ལུ་གསང་སྔགས་ཀྱི་ཆོས་ནང་ལས་ཐོན་པའི་ལམ་ལུགས་ལྟར་དུ་གི་སྦེ་ཕུངམ་མེ་ག་དེམ་ཅིག་བཏང་མི་འདི་གིས་རྒྱལ་ཁབ་ལུ་ཕན་ནི་མ་གཏོགས་ཅིག་ལུ་རྒྱལ་ཁབ་ལུ་མ་པ་ལས་ར་མི་གནོད། ཨ་ནི་འབད་ནི་འདི་གིས་དང་ཕུ་གི་བླམ་འདི་ཚུ་གིས་ད་ཨ་ནི་སྦེ་དུར་ཁྲོད་བཅག། དུར་ཁྲོད་འདི་ཚུ་ག་ཐོབ་ས་ལུ་ཕར་རྩ་དང་པོ་ལས་མི་བཅག་ལགས། རྒྱལ་ཁབ་རེ་རེ་ནང་ལུ་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རྫོང་ཁག་རེ་རེ་ནང་ལུ་དུར་ཁྲོད་རེ་རེ་གཉིས་གཉིས་མེད་ལགས། ཨ་ནི་འདི་དུར་ཁྲོད་བཅག་ཚུགས་པར་ལཱ་ཁག་ཡོད། ད་ཐིམ་ཕུག་གི་དུར་ཁྲོད་སྤུ་ན་ཁ་གི་དུར་ཁྲོད་བཟུམ་ཅིག་འབད་བ་ཅིན་རང་བཞིན་གྱི་དུར་ཁྲོད་བསིལ་བ་ཚལ་དང་ཨ་ནི་ཚུ་བཟུམ་གྱི་བྱིན་རླབས་འདི་ཆགས་ར་ཆགས་ཏེ་གི་སྦེ་ང་བཅས་ར་འདི་ནང་ལྷོདཔ་ཙམ་ཅིག་གིས་ང་བཅས་ལུ་ཕན་ཐོགས་ཡོད། ད་ཨ་ནི་འབད་ནི་འདི་གིས་དུར་ཁྲོད་ག་ཏེ་གུ་ཏེ་ལུ་ཕར་མེ་བཏང་ནི་འཇམ་ཏོང་ཏོ་ཅིག་ཨིན་པས་ཟེར་ད་རེས་ནངས་པ་རྒྱལ་ཁབ་ཀྱི་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་མི་གི་བསམ་སྤྱོད་འདི་ཏེ་ཕྱི་ཁ་ལུ་ཤུགས་ཆེ་སུ་ཆེ་སུ་འགྱོ་བའི་ངང་ལས་ཏེ་ནང་པའི་གི་ཆོས་ནང་ལས་ག་དེ་སྦེ་ཐོན་རུང་འདི་སྣང་མེད་བཅུག་སྟེ་གི་སྦེ་དེ་ལས་འགྱོཝ་མས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཐབས་ར་མེད་པར་ཕུངམ་འདི་ས་གོ་དུར་ཁྲོད་ཁར་ལྷོད་མ་ཚུགས་པར་མེ་བཏང་དགོ་པ་ཅིན་བླམ་ཆོསཔ་ཁུངས་ཤེས་མི་ལེགས་ཤོམ་སྦེ་གསང་སྔགས་ཀྱི་ཆོས་ལུ་རྒྱུས་ཆ་ཡོད་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་དང་པ་ར་དེ་ལས་ས་བླང་ས་བརྟག། དེ་ལས་ས་བླང་དེ་ལས་ས་བཅག་སྟེ་གི་སྦེ་ཏེ་དུར་ཁྲོད་བཅག་སྟེ་གི་སྦེ་ཕུངམ་མེ་བཏང་ནི་མ་གཏོགས་ཅིག་ལུ་གང་བྱུང་མང་བྱུང་སྦེ་འབད་བ་ཅིན་ཤི་མི་ལུ་ཡང་ཕན་མི་ཐོགས། དེ་ནང་ལུ་གཏོར་རེ་གཏོར་ས་ཅིག་ལུ་ཉེས་པ་ལེ་ཤ་འཁྲིསཔ་ཨིན། དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ར་གི་རྒྱལ་ཁབ་ལུ་ཡང་སྟབས་མ་བདེཝ་ལེ་ཤ་ཡོད། ཨ་ནི་འབད་ནི་འདི་གིས་ཕུངམ་མེ་འདི་མདོར་བསྡུ་བ་ཅིན་གང་བྱུང་མང་བྱུང་སྦེ་ག་ཏེ་གུ་ཏེ་ལས་ཕར་མེ་བཏང་མ་བཏང་དུར་ཁྲོད་ཁར་ར་བསྐྱལ་ཏེ་ར་བཏང་གནང་ཟེར་ཞུ་ནི་ཨིན་ལགས། ད་འདི་གི་སྐོར་ལས་ནཱ་བུ་གི་དོགས་པ་ལེ་ཤ་ར་འོང་ལགས། ཏེ་འདི་ཚུ་ང་བཅས་ཀྱིས་ལོག་ཤུལ་མ་ལས་རིམ་པ་བཞིན་དུ་ཞུ། ད་དུར་ཁྲོད་ག་དེ་སྦེ་བཅག་དགོཔ་སྨོ་དཀྱིལ་འཁོར་ག་དེ་སྦེ་བཅག་དགོཔ་སྨོ་ཟེར་མི་ཚུ་ང་བཅས་ཀྱི་ཀི་དེབ་ནང་ལུ་ཏེ་མདོར་བསྡུས་ཅིག་བཙུགས་བཞག་ཡི། ཏེ་རྒྱས་ཤིང་རྒྱས་པ་མཁྱེན་འདོད་ཡོད་པ་ཅིན་ཏེ་ལོག་སྟེ་ཞུ་འོང་ཟེར་ཞུ་ནི། དེ་ལས་འདི་དང་གཅིག་ཁར་སྦེ་ད་ང་བཅས་ར་དུར་ཁྲོད་འདི་གི་སྐོར་ལས་ཏེ་ད་ཨ་ནི་གཉིས་འདི་ཆོས་ཀྱི་ཁ་ཐུག་ལས་ཀྱི་རྒྱུ་མཚན་ཨིན་པས་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་མི་དབང་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་གཏེར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་འདུག་ལགས། ད་ཨ་ནི་གི་ཀ་ཆེན་བཞི་གི་གྲས་ཁ་ལས་ཆོས་དང་ལམ་སྲོལ་གྱི་ཀ་ཆེན་ཟེར་མི་ཅིག་འདུག། ད་ཨ་ནི་དང་གཅིག་ཁར་སྦེ་མཐུན་མས་ཟེར་ཞུ་ནི། ཕུངམ་འདི་དུར་ཁྲོད་ཁར་བསྐྱལ་མེ་བཏང་ད་པ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ན་ཡོད་མི་གི་ཆོས་དང་ལམ་སྲོལ་གྱི་ཀ་ཆེན་འདི་ཏེ་ཡར་གྱེན་དུ་བཏེག་པའི་གི་ཁྱད་ཆོས་པས་ལགས། ཏེ་འདི་མ་ཡིན་པ་ཅིན་ཏེ་ག་ཐོབ་སྦེ་རང་གི་ས་གོ་འདི་རང་གི་མི་རང་གི་བདེ་དོན་དང་བསྟུན་རང་གི་གཏམ་སྙན་གྲགས་རང་གི་མིང་གཏམ་ལུ་བསྟུན་ཏེ་གི་སྦེ་ཏེ་ག་ཐོབ་སྦེ་འབད་བ་ཅིན་ཏེ་ཆོས་དང་ལམ་སྲོལ་ལུ་གནོདཔ་ཨིན་པས། དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་སྟབས་མ་བདེཝ་ལེ་ཤ་ཐོན་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཕྱི་གི་དཔལ་འབྱོར་ཀ་ཆེན་གསུམ་འདུག་ལགས། ཡར་རྒྱས་བཏང་ནི་གི་ཨ་ནི་ཀ་ཆེན་གསུམ་འདི་དེ་ལས་ཏེ་ཡར་རྒྱས་བཏང་དོ་བཟུམ་སྦེ་ཆོས་དང་ལམ་སྲོལ་གྱི་ཀ་ཆེན་འདི་འདྲན་འདྲ་ཅིག་སྦེ་ར་ཏེ་ཡར་རྒྱས་བཏང་གནང་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་རེས་ཨ་ནི་གི་ཏེ་ང་བཅས་ཀྱི་ད་དུར་ཁྲོད་ཀྱི་སྐོར་ལས་ཏེ་ཞུ་ཡི་ལགས། གཞན་ཨ་ནི་གི་སྐོར་ལས་ཨ་ཙི་ཙི་རྒྱས་ཤིང་རྒྱས་པ་ཞུ་དགོཔ་ཡོད། ད་ཨིན་རུང་ཏེ་ལེ་ཤ་ཞུ་བ་ཅིན་ཏེ་ནཱ་བུ་གིས་གསན་ནི་ལུ་ལཱ་ཁག་རྐྱབ་ནི་མས། ད་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་དོན་ཚན་འདི་ཨ་ནེམ་ཅིག་ཨིན་ལགས། ལགས་སོ། བཀའ་དྲིན་ཆེ་ལགས།